ད་ད་རེས་ཀྱི་ང་བཅས་ད་དྲི་བ་དྲིས་ལན་གྱི་ལས་རིམ་འདི་ནང་ལུ་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་རྒྱལ་ས་ཐིམ་ཕུག་ལྕང་གླིང་མའི་ཐང་གི་མདའ་རྩེད་ཐང་འདི་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་སྤྱི་ཟླ་གསུམ་པའི་གི་སྤྱི་ཚེས་8་དེ་ཅིག་ལས་ཏེ་ལྕང་གླིང་མའི་ཐང་གི་བ་ཚ་འདི་ནང་ལུ་ཏེ་ད་ང་བཅས་ར་མདའ་རྐྱབ་མ་ཆོགཔ་འབད་དེ་གིས་སྦེ་ཏེ་དེ་བཟུམ་མའི་གི་ཏེ་ད་ལས་རིམ་ཅིག་དེ་སྦེ་འགོ་བཙུགས་ཡོདཔ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་གནད་དོན་འདི་གི་ཐོག་ལུ་ཏེ་ད་དྲི་བ་དྲིས་ལན་གྱི་ལས་རིམ་ཅིག་ཏེ་ད་ང་བཅས་ར་ནཱ་འབྲུག་རང་ལུགས་རྩེད་རིགས་ཚོགས་པ་གི་ཚེ་དབང་རྣམ་རྒྱལ་ཁོ་ར་ནཱ་བྱོན་ཏེ་གིས་སྦེ་ཡོད། ཏེ་ཁོ་དང་གཅིག་ཁར་དྲི་བ་དྲིས་ལན་གྱི་ལས་རིམ་ཅིག་ཏེ་ད་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་མདའ་རྩེད་འདི་འབྲུག་རྒྱལ་ཡོངས་ཀྱི་རྩེདམོ་ཨིནམ་དང་མེན་མི་གི་ཁ་ཐུག་ལས་འདི་མི་མང་ག་ར་གིས་མཁྱེན་གསལ་ཆེཝ་ལས་བརྟེན་ཏེ་གིས་སྦེ་འདི་ནང་ལུ་ལོ་རྒྱུས་ཐེབས་ཞུ་དགོཔ་རྩ་དང་པོ་ལས་མེད། ད་གཙོ་བོ་ར་ད་རེས་སྟབས་མ་བདེཝ་འདི་ང་བཅས་ར་ལྕང་གླིང་མའི་ཐང་གི་བ་ཚ་འདི་ཏེ་འདི་ནང་ལུ་མདའ་རྐྱབ་མ་ཆོགཔ་ཨིན་ཟེར་ཏེ་གིས་སྦེ་ཏེ་ད་བཟོ་དཔ་ལས་བརྟེན་ཏེ་གིས་སྦེ་འབདཝ་ད་ད་དང་པ་ར་འབྲུག་རང་ལུགས་རྩེད་རིགས་ཚོགས་པ་ནང་ལུ་ཏེ་ད་འཐུས་མི་ག་དེ་ཅིག་ཡོདཔ་ཨིན་ན་ཏེ་འདི་ཚུ་གི་འགན་འཁྲི་ཚུ་ག་ཅི་དང་ག་ཅི་བསྣམས་ཏེ་གིས་སྦེ་ཕྱག་ག་དེ་སྦེ་ར་ཞུ་དོ་ག་ཨ་ནི་ཚུ་གསུང་གནང་ཟེར། ད་ང་བཅས་འབྲུག་རང་ལུགས་རྩེད་རིགས་ཚོགས་པ་ནང་ལུ་དྲུང་ཆེན་དང་ཁྲི་འཛིན་འདི་མ་བརྩི་བར་འབད་ཞིན་ན་ང་བཅས་ཀྱིས་ངོ་མ་སྦེ་མར་ལུ་ད་ཏོ་ལོབ་སྤྲོད་དེ་གིས་སྦེ་ཏེ་ཕུལ་ཊའིམ་ཟེར་སླབ་མས། ཏེ་འདི་ཚུ་ཏོ་ལོབ་སྤྲོད་དེ་ཐོབ་ལམ་ག་ཅི་ལོ་ཏོ་ལོབ་ཐོབ་མི་འདི་ར་ང་བཅས་མི་དྲུག་ཡོད་ཟེར་ཞུ་ནི། ད་མི་དྲུག་གིས་ང་བཅས་ཀྱིས་རེ་རེ་བཞིན་དུ་གི་འགན་ཁུར་དང་འགན་འཁྲི་འདི་ཚུ་ཞུ་དོ་ཅིག་འབད་བ་ཅིན་ཨེཌ་མི་ནིས་ཊེ་ཤཱན་ཝརཀ་ཟེར་སྨོ་ལགས། ཏེ་བདག་སྐྱོང་པ་སྦེ་ང་བཅས་ཀྱིས་བདག་སྐྱོང་པ་སྦེ་ང་བཅས་ཀྱིས་ཕྱག་ཞུ། དེ་གིས་ཡང་མ་དོ་བར་ཏེ་ནེ་ཤ་ནཱལ་ཊོར་ན་མེནཊ་ཟེར་ང་བཅས་རྒྱལ་ཡོངས་ཀྱི་མདའ་རྩེད་འགྲན་བསྡུར་གྱི་སྐབས་ལུ་དེ་ནང་ཡང་ང་བཅས་ཕར་ལུ་ཇཇ་མེནཊ་ཟེར་སླབ་མས། ཨམ་པ་ཡར་ཟེར་སླབ་མས། དྲང་དཔོན་ཟེར་སླབ་མས་སྨོ། ཨ་ནི་བཟུམ་ནང་ཡང་ཕྱག་ཞུ་སྦེ་ད་ལྟོ་ཚུན་ཚོད་དེ་སྦེ་ཕྱག་ཞུ་སྟེ་ཡོད། ད་ཁོང་གེ་རེ་ཇུ་ཨེཊ་བཏང་མི་ཨ་ལོ་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཁོང་གསུམ་འདི་ང་བཅས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཁོང་གསུམ་འདི་ཕར་ཡིག་ཚང་ནང་སྦེ་ཏེ་ལཱ་འབད་མི་སྦེ་ཏེ་བཞག་ནི་སྦེ། དེ་ལས་ང་བཅས་གསུམ་འདི་ཕར་ཕིལཌ་ནང་ལགས། ཏེ་མདའ་རྩེད་དེ་གོ་རེ་ང་བཅས་ཀྱིས་འགོ་འདྲེན་འཐབ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཨམ་པ་ཡར་ཟེར་སླབ་མས་སྨོ་ལགས། གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱིས་དེ་ནང་ལུ་དྲང་དཔོན་སྦེ་ཕྱག་ཞུ། ཨ་ནི་ཚུ་འགོ་འདྲེན་འཐབ་ནི་འདི་ང་བཅས་གསུམ་གྱིས་སྦེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ས་ཐིམ་ཕུག་ལྕང་གླིང་མའི་ཐང་གི་བ་ཐག་འདི་ད་ནཱ་ལས་ཕར་མདའ་རྐྱབ་ཐབས་མ་ཆོགཔ་ཨིན་ཟེར་མི་ཅིག་ཏེ་ད་ཁྱབ་བསྒྲགས་འབད་ཏེ་ད་མར་བ་ཐག་ནང་བལྟ་སྟེ་གིས་འབད་དེ་འབད་ཟེར་ཅི་རུང་མི་ཡང་ཕུད་རྡོག་ཡང་མེད་སྦེ་འབད་འབད་སྟོང་ཧ་ཧ་ས་ཅིག་སྦེ་ར་དེ་སྦེ་མཐོངམ་ཨིན་པས། ཏེ་ད་ཨ་ནི་འདི་ད་ད་ལྟོ་ཚུན་ཚོད་མདའ་རྩེད་འགྲན་བསྡུར་འདི་ག་ཏེ་ར་འབད་དེ་འབད་ཟེར་ཅི་རུང་ཏེ་འགྲན་བསྡུར་མཐའ་དཔྱད་འགྲན་བསྡུར་འདི་ང་བཅས་ར་ལྕང་གླིང་མའི་ཐང་ནང་ལུ་འབད་འོང་པའི་གི་སྲོལ། དེ་ལས་ནཱ་ལུ་ལོ་ལྟར་བཞིན་དུ་མདའ་རྩེད་འགྲན་བསྡུར་འདི་ཚུ་ཏེ་རྒྱུན་མ་ཆད་པར་དེ་སྦེ་ར་འགོ་འདྲེན་འཐབ་སྟེ་གིས་སྦེ་ཡོད། ད་དུས་ཅི་རྣམ་རྟོག་ཅན་རེ་མེད་སི་སི་སྦེ་ཏེ་འབྲུག་རྒྱལ་ཡོངས་ཀྱི་རྩེདམོ་འདི་མདའ་རྩེད་ཨིན་ས་མདའ་རྩེད་ཀྱི་ཐང་འདི་ད་ལྕང་གླིང་མའི་ཐང་ནང་ལུ་ཨིན་པས། དེ་སྒང་ལས་ར་ཏེ་ད་ང་བཅས་ཀྱིས་མ་ཤེས་པའི་གི་ཧེ་མ་ལས་ར་ཕམ་ཆ་ཁྱབ་ཀྱི་ངོ་ཐོག་ལས་ར་ཏེ་ས་གོ་འདི་དེ་ནང་ལུ་ཏེ་ད་བཟོ་སྟེ་གིས་སྦེ་ཏེ་ད་བ་ཐག་འདི་དེ་ནང་ལུ་ཨིན་པས། ད་རེས་ག་ཅི་ཨིན་ཟེར་ཏེ་གིས་སྦེ་དེ་ནང་ལུ་ཏེ་སྒོ་བསྡམ་དགོཔ་དེ་སྦེ་ཏེ་ཐོན་སོཔ་ཨིན་ན། ཨ་ནི་ཅིག་ང་བཅས་ར་གསལ་རི་རི་སྦེ་གསུང་དཔ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་ལེགས་ཤོམ་སྦེ་ཧ་གོ་ཚུགས་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ང་བཅས་མར་ལྕང་གླིང་མའི་ཐང་སྒོ་བསྡམ་ད་ཡི་ཟེརཝ་ད་ལུ་གོ་བ་ད་ལོག་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། དེ་ཁ་གསལ་སྦེ་ཞུ་རོགས་ཅིག་འབད་བ་ཅིན་ལགས། ད་ལྟོ་སྒོ་བསྡམ་ཡི་ཟེར་མེན་པར་འབད་ཞིན་ན་ང་བཅས་ཀྱི་རང་ལུགས་ཀྱི་ཊེ་ཌི་ཤ་ནཱལ་ཨར་ཅ་རི་རང་ལུགས་ཀྱི་པག་ཤི་གི་ཐོག་ལས་འདི་ད་ལྟོ་ཨ་རྟག་ཧ་ལུགས་སྦེ་རྐྱབ་སྲོལ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་སྒོ་བསྡམ་མི་འདི་རྐྱབ་མ་ཆོག་མི་མདའ་རྩེད་མ་ཆོག་མི་འདི་ག་དེ་སྨོ་ཟེར་བ་ཅིན་ད་ལྟོ་ག་ཅི་ཀམ་པའུནཌ་གི་མེན་སྨོ་ལགས། ཏེ་ཕྱི་རྒྱལ་གྱི་མདའ་གཞུ་གུ་ཨ་ཙི་ཅིག་ཉེན་ཁ་ཆེ་སུ་ཅིག་ཡོད་པ་ལས་བརྟེན་ཏེ་གིས་སྦེ་ཏེ་མི་གི་ཚེ་སྲོག་ལུ་ཉེན་ཁ་ཡོད་ནི་མས་ཟེར་ཏེ་འོང་ནི་མས་ཟེར་མནོ་སྟེ་གིས་སྦེ་ཏེ་དེ་སྦེ་བཀག་དམ་འབད་བཞག་བཞགཔ་གི་ལཱ་ཅིག་མས་ཟེར་ཞུ་ནི། ང་བཅས་ཀྱི་མདའ་རྩེད་འགྲན་བསྡུར་འདི་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ཏེ་ཨིན་ནི་འདི་ང་བཅས་ཀྱི་ཨེ་ནུ་ཨ་ལི་ལོ་ཨ་རྟག་ར་ང་བཅས་ཀྱི་ནེ་ཤ་ནཱལ་ཊོར་ན་མེནཊ་ཟེར་རྒྱལ་ཡོངས་ཀྱི་མདའ་རྩེད་འགྲན་བསྡུར་ཁག་ལྔ་དེ་ཅིག་ར་ང་བཅས་ཀྱིས་འགོ་འདྲེན་འཐབ་སྲོལ་ཡོད་པས། ཏེ་དེའི་ནང་དོན་ཉིད་ལས་ཊེ་ཌི་ཤ་ནཱལ་ཨར་ཅ་རི་ཟེར་ད་ལྟོ་རང་ལུགས་ཀྱི་པག་ཤི་གི་ཐོག་ལས་འདི་ཨ་ནི་ག་ཅི་ལོ་ད་ལྟོ་པརེཀ་ཊིསི་འབད་ད་ཡང་ཆོག་ལགས། འདི་ཚུ་སྦྱང་བ་འདི་ཚུ་ཡང་ཨ་རྟག་ཧ་ལུགས་སྦེ་འབད་ཆོག། དེ་གུ་དོ་རུང་ར་ཊོར་ན་མེནཊ་འདི་ཚུ་ང་བཅས་ཀྱི་མདའ་རྩེད་འགྲན་བསྡུར་འདི་ཚུ་ཡང་ཨ་རྟག་ཧ་ལུགས་སྦེ་ར་འབད་ཆོག་འགོ་འདྲེན་འཐབ་ཆོག་ཟེར་ཞུ་ནི་ལགས། པག་ཤི་གི་ཧོངས་ལས་ལགས། འབདཝ་ད་ལུ་ཏེ་ཀམ་པའུནཌ་གི་ཐད་ཁར་ལྷོདཔ་ད་ལུ་ད་ལྟོ་ནོར་མཱལ་པརེཀ་ཊིསི་ད་ལྟོ་ཨ་རྟག་ཧ་ལུགས་སྦེ་པརེཀ་ཊིསི་རྐྱབ་ནི་སྦྱང་བ་འབད་མི་འདི་རྐྱངམ་ཅིག་ད་ལྟོ་མ་ཆོག་པར་སྦེ་དེ་སྦེ་བཀག་དམ་འབད་དེ་ཡོད་ཟེར་ཞུ་ནི་ལགས། ད་དོ་རུང་ང་བཅས་ཀྱི་འགྲན་བསྡུར་འདི་ང་བཅས་ཀྱི་པག་ཤི་དང་ཀམ་པའུནཌ་གཉིས་ཆ་ར་གི་ འགྲན་བསྡུར་འདི་གཉིས་ཆ་ར་གི་ཧོངས་ལས་ར་ཡོད་ཟེར་ཞུ་ནི། Coronation Silver Jubilee and Coronation ཟེར་མི་འདི་འདི་ཀམ་པའུནཌ་གི་ཐོག་ལས་སྦེ་ར་ང་བཅས་ཀྱིས་ཨེ་ནུ་ཨལ་ལི་ང་བཅས་ཀྱིས་ལོ་ཨ་རྟག་ར་ང་བཅས་ཀྱིས་འགོ་འདྲེན་འཐབ་སྲོལ་ཡོད། ཨ་ནི་འདི་ཊོར་ན་མེནཊ་འདི་མར་ག་ཅི་ལོ་ཐག་བཅད་འགྲན་བསྡུར་འདི་རྐྱངམ་ཅིག་ཐག་བཅད་འགྲན་བསྡུར་འདི་མར་ལུ་རྐྱབ་ནི་ཡོདཔ་སྦེ་དེ་སྦེ་ཁོང་གིས་གནང་བ་གནང་སྟེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་འབདཝ་ད་ལུ་ཨ་ཙི་ཅིག་ང་བཅས་འབྲུག་རང་ལུགས་རྩེད་རིགས་ཚོགས་པ་ལུ་ར་འབད་རུང་ཨ་ཙི་ཅིག་འདི་ནང་ལུ་སྟབས་མ་བདེཝ་བྱུང་སྟེ་ཡོད་ཟེར་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ནཱ་ལས་སྦེ་ཀརྨ་གིས་གསུངས་དོ་བཟུམ་སྦེ་ང་བཅས་ཀྱི་ཊོར་ན་མེནཊ་འདི་ཚུ་མདའ་རྩེད་རྒྱལ་ཡོངས་ཀྱི་མདའ་རྩེད་འགྲན་བསྡུར་འདི་ཚུ་ལོ་ཨ་རྟག་ར་རྒྱུན་ཆད་མེད་པར་ཏེ་མར་ལུ་འགོ་འདྲེན་འཐབ་སྲོལ་ཡོད་མི་འདི་ད་ད་ལྟོ་དུས་ཚོད་དང་འཁྲིལ་སྦེ་འབད་བ་ཅིན་འདི་ད་ཁྲི་ལོ་25འཁོར་བའི་གི་ཏེ་དུས་སྟོན་དང་འབྲེལ་ཏེ་གིས་སྦེ་ཀོ་རོ་ནེ་ཤཱན་སིལ་ཝར་ཇུབ་ལི་ཟེར་མི་ཨ་ནི་གི་དུས་ཚོད་འདི་རན་ཏེ་ཡོད་ཟེར་ཞུ་ནི་ལགས། ད་མར་ལྕང་གླིང་མའི་ཐང་ལུ་འདི་ཀམ་པའུནཌ་གི་ཐད་ཁར་རྐྱབ་ནི་མེད་ཟེར་འབད་ཞིནམ་ལས་ང་བཅས་ཀྱིས་འདི་ནང་ལུ་ང་བཅས་ཀྱིས་འགོ་འདྲེན་འཐབ་ནི་གི་ས་གོ་ཅིག་མེད་པར་ད་རོགས་འབའ་ཆུ་ཡོད་ས་ཅིག་ནང་ལུ་རྐྱབ་ཆོག་ཆོག་སྦེ་མིན་ནུག་ལགས། ཏེ་ཁོང་ག་ར་སྒེར་གྱི་མས་ལགས། ད་ཨ་ནི་བཟུམ་འབདཝ་ད་ལུ་ཁོང་གི་སྒེར་གྱི་ས་གོ་ནང་འབའ་ཆུ་ནང་འགྱོ་སྦེ་འབད་བ་ཅིན་འདི་ནང་ལུ་འཐུས་ཅིག་འགྲོ་དགོ་པས་ལགས། ད་ཨ་ནི་བཟུམ་འབདཝ་ད་ང་བཅས་ལུ་མི་ང་བཅས་རང་ལུགས་རྩེད་རིགས་ཚོགས་པ་ལུ་འདི་གནམ་མེད་ས་མེད་ཐོ་སྦོམ་སྦེ་ཕོག་སྟེ་ཡོད། སྟབས་མ་བདེ་ཁག་ཁ་བྱུང་སྟེ་ཡོད་ཟེར་ཞུ་ནི། པགས་ཤིང་གི་ཐོག་ལུ་སྦེ་རྐྱབ་མི་ཆ་ཁྱབ་འདི་ཨ་རྟག་ག་ཨིནམ་སྦེ་སྦྱང་བ་འབད་ཆོག་ནི། ཏེ་ད་ལོ་ལྟར་གྱི་ཏེ་མདའ་རྩེད་འགྲན་བསྡུར་འདི་ཚུ་འབད་ནི་གི་ཏེ་འདི་མ་པ་ལས་ར་འདི་ནང་ལུ་ཐོ་ག་ནི་མ་ཕོག་པར་ཡོད་ཟེར། ད་ཕྱི་རྒྱལ་གྱི་མདའ་གཞུ་གི་ཐོག་ལུ་ཨིནམ་འདྲཝ་ཅིག་འབད་བ་ཅིན་སྦྱང་བ་མ་པ་ལས་ར་འབད་ཐབས་མི་ཆོག། ཏེ་དེ་ལས་ད་འགྲན་བསྡུར་གྱི་ཐག་བཅད་འགྲན་བསྡུར་འདི་ཨིནམ་འདྲཝ་ཅིག་འབད་བ་ཅིན་མར་ལུ་རྐྱབ་ད་ཆོགཔ་ཨིན་ཟེར། ནཱ་ལས་འདི་དེ་སྦེ་གསུངས་གནང་སྟེ་ང་དེ་སྦེ་ཧ་གོ་ཡི་ཟེར། ཏེ་ག་ཅི་གི་ཁྱད་པར་ཅིག་ཨིན་ན་མ་ཤེས་སྨོ་ལགས། ད་འདི་སྦྱང་བ་འབད་བའི་ད་ལྟོ་ཚུན་ཚོད་འདི་ཀམ་པའུནཌ་ཕྱི་གི་མདའ་གཞུ་གི་ཐོག་ལས་སྦྱང་བ་འབད་མི་དང་འདི་ཚུ་ལས་བརྟེན་ཏེ་གིས་སྦེ་གནོད་པ་ཅིག་རྒྱ་ཆེ་ཏོག་ཏོ་སྦེ་ར་བྱུང་སྟེ་གིས་སྦེ་ཡོདཔ་ཨིན་ན། ད་འདི་མདའ་རྩེད་འགྲན་བསྡུར་འདི་ད་རེས་ནངས་པ་འགོ་བཙུགསཔ་མེན་པས། ཕྱི་རྒྱལ་གྱི་མདའ་གཞུ་གི་ཐོག་ལུ་ཨིན་ཏེ་འབད་ཟེར་ཅི་རུང་ད་འདི་ལོ་མང་ཡུན་དུ་སྦེ་ཡར་སོ་ནུག། སྐྱབས་སུ་མར་ལྕང་གླིང་མའི་ཐང་ལུ་ར་ཨིན་པས། སྦྱང་བ་ཡང་མར་འབདཝ་མས། ད་འདི་ད་ང་བཅས་ར་གི་རྩེད་འགྲན་འདི་ཚུ་ཡང་མར་ལུ་ར་འགོ་འདྲེན་འཐབ་སྟེ་གིས་སྦེ་ཡོད། ཏེ་ད་ལྟོ་ཚུན་ཚོད་འདི་བཟུམ་མའི་གི་སྟབས་མ་བདེཝ་ཅིག་སྦོམ་སྦེ་ར་ཐོན་ཏེ་ཡོད་ག་ལགས། ད་ལྟོ་ཚུན་ཚོད་འདི་ང་བཅས་ཀྱིས་འདི་ནང་ལུ་གནམ་མེད་ས་མེད་ཅིག་རྐྱེན་སྦོམ་སྦེ་རྐྱབ་རྐྱབ་མེད་ལགས། བྱུང་བྱུངམ་མེད་ཟེར་ཞུ་ནི། ཏེ་ཨིན་ཏེ་ར་འབད་རུང་ན་ཧིང་དབྱིན་ཟླ་12པའི་གི་ཟླཝ་དབྱིན་ཟླ་12པའི་གི་ནང་འཁོད་ནང་ལུ་ང་བཅས་ཀྱིས་དུམ་གྲ་ཅིག་རོགས་ཆུང་ཀུ་ཅིག་ཨ་ལོ་ཅིག་ལུ་དེ་སྦེ་ནེམ་གི་ག་ཅི་ལོ་སྟབས་མ་བདེཝ་བྱུང་བྱུངམ་གི་ཨིན། དེ་ཡང་གནམ་མེད་ས་མེད་སྦོམ་སྦེ་བྱུང་བྱུངམ་མེད་ལགས། ཏེ་གནམ་མེད་ས་མེད་ཚེ་སྲོག་ལུ་ར་གནོད་གནམ་མེད་ས་མེད་དེ་གུ་ར་ཐུག་སྦེ་ཏེ་དེ་སྦེ་འབདཝ་མ་ད་པུ་ལས་ར་མེད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་དེ་ལུ་ཆ་བཞག་ཞིནམ་ལས་ད་སྟབས་མ་བདེཝ་བྱུང་ནི་མས་ཟེར་ཚེ་སྲོག་ལུ་ཉེན་ཁ་འདུག་ཟེར་ཏེ་ག་ར་ལུ་ཉེན་ཁ་ཆེ་ཤོས་ཅིག་ཨིན་མས་ཟེར་མནོ་སྟེ་གིས་སྦེ་ཏེ་དེ་ད་ལྟོ་བཀག་དམ་རྐྱབ་མི་འདི་དེ་ལས་བརྟེན་ཏེ་ཨིན་མས། དེ་ཡང་དོ་རུང་ང་བཅས་མི་སེར་ཚུ་གི་གོ་བ་ད་ལུ་འགྱོ་ནི་གི་ཉེན་ཁ་འདུག། དེ་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་འབྲུག་རང་ལུགས་རྩེད་རིགས་ཚོགས་པ་གི་ཧོངས་ལས་ར་བཀག་དམ་རྐྱབ་རྐྱབ་རྩ་དང་པོ་ལས་ར་མེན་ཟེར་ཞུ་ནི། དེ་ང་བཅས་ཀྱི་ད་ལས་ཡར་འབྲུག་ཨོ་ལིམ་པིག་ཚོགས་པ་ཨིན་མས་ལགས། ད་ང་བཅས་འབྲུག་ཨོ་ལིམ་པིག་ཚོགས་པ་གི་བཀའ་དང་ལྟར་དུ་ཏེ་ཁོང་གིས་གནང་བ་དེ་སྦེ་ང་བཅས་ལུ་ཕེབས་ཞིནམ་ལས་ཏེ་ང་བཅས་ཀྱིས་འདི་དང་འཁྲིལ་ཏེ་གིས་སྦེ་ཕྱག་ཞུ་དགོཔ་ཐལ་ཟེར་ཨིན་ཟེར་ཞུ་ནི། ད་འདི་ནང་ལུ་གནད་དོན་འདི་སྤྱིར་བཏང་མི་མང་ལུ་གནོད་པ་འདུག་ཟེར་མི་ཅིག་ཧ་གོ་དགོཔ་དང་ཡང་མ་ཅིན་ད་བ་ཐག་འདི་ནང་ལུ་ང་བཅས་ར་ག་ར་གིས་གཟིགས་ས་ལུ་ཨིན། དེ་ལས་རྐང་རྩེད་འགྲན་བསྡུར་གྱི་ཐང་ཏེ་དེ་ལས་ལག་རྩེད་བོ་ལི་བོལ་གྱི་ཐང་འདི་ཚུ་ཡང་ཏེ་བ་ཐག་གི་ནང་ལས་ཡང་རིམ་པ་སྦེ་ཡོདཔ་སྨོ་ཤིག་ལགས། ད་ཨ་ནི་ཚུ་ལུ་གནོད་ནི་འདུག་ཟེར་ཏེ་གིས་སྦེ་ཨིན་ན་སྤྱིར་བཏང་མི་མང་ལུ་གནོད་ནི་འདུག་ཟེར་ན་ཨ་ནི་དབྱེ་བ་ཕྱེ་དགོཔ་འདི་ཁག་ཆེ་ནི་མས་པ་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་ལས་སྦེ་ཀརྨ་གིས་གསུངས་དོ་བཟུམ་སྦེ་ར་ཨིན། མ་པ་ཧེ་མ་ཧེ་མ་ང་བཅས་ཀྱི་སྔོན་གོང་ལས་ཡོད་མི་བ་ཅུ་འདི་འབད་བ་ཅིན་བ་ཚ་འདི་འབད་བ་ཅིན་འདི་ནང་ལུ་གནམ་མེད་ས་མེད་ཉེན་ཁ་ཆེ་སུ་ཅིག་འདི་མེད་ཟེར་ཞུ་ནི་ལགས། བར་སྐབས་ཅིག་ལས་ཁོང་གིས་ཡར་ལས་བོ་ལི་བོལ་ཀོརཊ་བཟོ་ནི་ལོ་ཨ་ནི་ཚུ་གི་ནེམ་སྦེ་འབདཝ་ད་ལུ་མར་ཤུབས་བཏང་བཏངམ་གི་ཨ་ནི་ཡོད་པས་ལགས། ཏེ་མར་སྤོ་ཤུབས་འབད་བའི་སྐབས་ལས་ཏེ་ང་བཅས་ཀྱི་ཉེན་ཁ་ཆེ་སུ་འགྱོ་མི་འདི་དེ་ལས་བརྟེན་ཏེ་ཡར་སོ་ཡི་ཟེར་ཞུ་ནི་ལགས། ད་ང་ར་གིས་ཤེས་ཤེསཔ་མཐོང་མཐོངམ་འདི་ཨ་ནེམ་ཅིག་ཨིན། མ་པ་ད་ཨ་ནི་ཧེ་མ་བ་ཅུ་གི་ས་གོ་དང་འཁྲིལ་ཏེ་འབད་བ་ཅིན་འདི་ང་བཅས་ཀྱིས་ཨ་ནེམ་ཅིག་མ་མཇལ་ཟེར་ཞུ་ནི་ལགས། ད་མར་བོ་ལི་བོལ་འདི་ཚུ་ཡང་མར་ཐོན་རྐྱབ་པའི་སྒང་ལས་ཨེབ་སུ་ཅིག་འོང་པའི་སྒང་ལས་ཉེན་ཁ་ཆེ་སུ་ཅིག་དེ་ལས་བརྟེན་ཏེ་ཡར་སོ་ཡི། ད་ག་ཅི་སྨོ་ཟེར་བ་ཅིན་ཕར་ལུང་བསྟན་ཟམ་པ་ཆུང་ཆུང་ཡོད་སྨོ། ལུང་བསྟན་ཟམ་པ་གི་ཁ་ཐུག་འབད་བ་ཅིན་འདི་ཆུང་ཆུང་ཁ་ཐུག་འབད་བ་ཅིན་འདི་ཏེ་ཨ་ཙི་ཅིག་ ཕར་ལུང་འདྲེན་ཟམ་པ་ཡང་མ་ལྷོདཔ་སྦེ་རྒྱ་སྦོམ་སྦེ་ཡོད་པ་ལགས་ས་གོ། ལགས། ད་ཨ་ནི་འདི་ང་བཅས་མར་སྤོ་བཤུད་འབད་ཞིནམ་ལས་ཡར་ལྟག་ལས་འདི་ཁོང་གིས་རོགས་བོ་ལི་བོལ་ཀོརཊ་ཅིག་ཡང་བཟོ། ཏེ་ཨ་ནི་འབད་ཞིནམ་ལས་ཏེ་ཨ་ཙི་ཅིག་ཉེན་ཁ་ཆེ་སུ་འདི་འདི་ལས་བརྟེན་ཏེ་ར་ཡར་སོ་ཡི་ཟེར་ཞུ་ནི་ལགས། འཕྲང་འདི་ར་ལགས། ལགས་སོ། ད་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི། མ་པ་ད་ང་ར་ཁ་ཐུག་ལས་ད་མནོ་མི་འདི་འཕྲང་འདི་ར་ཞུ་འགྱོ་ཅིག་འབད་བ་ཅིན་རཝ་བཀལཝ་འགྱོཝ་ཨིན་ན་རྣམ་ཅོ་བཀལཝ་འགྱོཝ་ཨིན་ན་ཅིག་འདི་ཏེ་ད་ང་བཅས་ར་འབྲུག་རང་ལུགས་རྩེད་རིགས་ཚོགས་པ་གི་ཏེ་ད་འཐུས་མི་ཚུ་གིས་ར་འབད་དེ་འབད་ཟེར་ཞུ་རུང་ཞུ་ས་གི་ས་གོ་ནང་ལུ་ཡང་ཞུ། དེ་གི་ཁུངས་དང་དགོས་པ་འདི་ཚུ་ཡང་ལེགས་ཤོམ་སྦེ་བཀལ་སྦེ་ཏེ་ད་མཛད་དཔ་འདྲ་ཅིག་འབད་བ་ཅིན་འདི་ཏེ་ད་དང་པ་ཕུཊ་བོལ་ཟེར་རྐང་རྩེད་ཀྱི་ཐང་ཨིན་པས། གཉིས་པ་ལག་རྩེད་བོ་ལི་བོལ་གྱི་ཐང་ཨིན་པས། ད་འདི་ཚུ་ར་འདི་ཐེམ་ཐེ་ཁ་ཁ་འདི་གུ་ཏེ་མེདཔ་འདི་སྣང་བ་ཡང་སྤྲོད། འདི་ཚུ་གི་ཐང་འདི་ཚུ་ཡང་ད་རུང་སྒེར་གྱི་ཁ་ཐུག་ལས་གནམ་མེད་ས་མེད་གྱངས་ཁ་མེདཔ་སྦེ་བཟོ། ཏེ་ད་སྟབས་བདེ་ཏོག་ཏོ་སྦེ་དེ་སྦེ་འདུག། ཏེ་མདའ་རྩེད་ཀྱི་ཐང་གི་ཐད་ཁར་ལྷོདཔ་ད་གི་འདི་ཏེ་ད་མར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 ་ཞུ་སྟེ་གི་སྦེ་མཐའ་ཐུག་ལུ་ལྷོདཔ་ད་ལུ་འདི་ནང་ཏེ་ད་ས་གོ་ཆུང་ཀུ་ཅིག་མར་ཆུང་ཆུང་ཁ་ཐུག་ལུ་གནང་མི་འདི་ད་འདི་ནང་ལུ་རྐྱབ་མི་ཆོགཔ་ཨིན་ཟེར་སྦེ་འབདཝ་ད་ཏེ་ད་དང་པ་ང་བཅས་ར་གི་རང་ལུགས་ཀྱི་རྩེདམོ་ལུ་ཏེ་ད་ཐོ་ཕོག་དོ་བཟུམ་ཅིག་དང་གཉིས་པ་འདི་ལུ་སྤྲོ་བ་ཡོད་མི་འདི་ཚུ་ཏེ་ཨ་ཙི་ཅིག་ཏེ་ད་སེམས་མ་དགའ་སི་སི་གི་ཏེ་ད་གནས་སྟངས་ཅིག་ལུ་འགྱུར་ནི་མས་ཟེར་ད་ང་ར་ཁ་ཐུག་ལས་དེ་སྦེ་མནོཝ་མས་ཟེར་ཞུ་ནི་སྦེ། ཨིན་དེ་ར་འབད་དེ་འབད་ཟེར་ཅི་རུང་ད་ད་ལྟོ་མ་པ་འདི་མ་པ་སྤུ་ལས་ར་ས་གོ་འདི་འདི་ནང་ལས་སྤོ་བཤུད་འབད་དགོ་ཟེར་བའི་གི་ལོ་རྒྱུས་མེན་པས། ད་པག་ཤི་གི་ཨིནམ་འདྲ་ཅིག་འབད་བ་ཅིན་རྐྱབ་ཐག་ཆོད། རྐང་སྤང་ཕྱི་རྒྱལ་གྱི་གཞུང་གི་ཐོག་ལུ་ཨིན་པ་ཅིན་མཐའ་དཔྱད་འགྲན་བསྡུར་འདི་མ་ཐོབ་ཅིག་པོ་ལུ་སྦྱང་བ་འབད་ཐབས་མི་ཆོད་ཟེར། ད་གཙོ་བོ་ར་ཉེན་སྲུང་ལས་བརྟེན་ཏེ་གི་ཉེན་སྲུང་ལས་བརྟེན་མི་གི་དཀའ་ངལ་མེན་པ་ལགས། ད་ལྟོ་དེ་སྦེ་འབད་ཏེ་ཉེན་སྲུང་གི་ཐད་ཁར་ལྷོདཔ་ད་གི་འདི་ད་འདི་འབྲུག་རང་ལུགས་རྩེད་རིགས་ཚོགས་པ་གི་ཁ་ཐུག་ལས་ར་འདི་ནང་ལུ་ཐུགས་བཞེད་ཅིག་གནང་སྟེ་ཕྱག་ལཱ་མ་མཛད་པས་ན་ད་མ་པ་ཉེན་སྲུང་འདི་དགོཔ་ཁག་ཆེ་ར་ཆེ། གཡས་དང་གཡོན་གྱི་ཉེན་སྲུང་འདི་ད་ལྟོ་ཏེ་ད་ལེགས་ཤོམ་སྦེ་ར་ད་རུང་ད་རྐྱབ་གནང་སྟེ་གི་སྦེ་འདུག། ད་ཡར་མགུ་ལས་ཕར་འགྱོ་ནི་དང་ཨ་ནི་ཚུ་ལས་བརྟེན་ཏེ་གི་སྦེ་ཏེ་མི་གི་ཚེ་སྲོག་ལུ་ཉེན་སྲུང་ཨིནམ་འདྲ་ཅིག་འབད་བ་ཅིན་ད་རུང་ཕྱིའི་རྒྱལ་ཁབ་ལས་ཕར་འདི་ཏེ་ད་ཁྱིམ་གྱི་ནང་ལས་སྦེ་མ་བཏུབ་བཏུབ་སྦེ་བཟོ། ཏེ་འདི་ནང་ལུ་ཏེ་ད་མཐུན་རྐྱེན་ག་ཅི་ཆ་ཚང་སྦེ་འབད་ཚུགས་པས། ད་འདི་བཟུམ་ཅིག་ང་བཅས་ར་གི་འབྲུག་རང་ལུགས་རྩེད་རིགས་ཚོགས་པ་གིས་འབད་མ་ཚུགས་ཏེ་འབད་དེ་འབད་ཟེར་ཅི་རུང་ར་ད་ཕར་འགྱོ་ནི་མེད་པའི་གི་ཐབས་ལམ་ཅིག་འདི་ད་ཡོདཔ་ཅིག་ད་རང་ལུགས་རྩེད་རིགས་ཚོགས་པ་གིས་མ་ཚད་སྒེར་གྱི་མི་ངོམ་ཅིག་ལུ་ར་ད་རུང་གོ་སྐབས་ཅིག་ཐོབ་པ་ཅིན་འདི་གིས་བཟོ་ཚུགས་ནི་བཟུམ་ཅིག་མཐོངམ་མས་པ་ལགས། ད་ཨ་ནི་ཚུ་ད་ཐུགས་བཞེད་ག་དེ་སྦེ་གནང་སྟེ་མཛད་དོ། གནམ་མེད་ས་མེད་ལེགས་ཤོམ་སྦེ་གསུངས་གནང་དེ་ལགས། བཀའ་དྲིན་ཆེ། དེ་འདི་ད་རང་རྐྱང་གི་བསམ་འཆར་བཟུམ་ཅིག་སྦེ་ཞུ་བཞག་གེ་ལགས། ཏེ་ང་གིས་བལྟ་སྟེ་འབད་རུང་ར་དེ་འདི་ཕར་ད་འགྱོ་ནི་ཕར་ནཱ་གིས་གསུངས་དོ་བཟུམ་སྦེ་ཕར་བོ་ལི་བོལ་ཀོརཊ་ནང་འགྱོ་ནི་མེདཔ་ཅིག་དང་ཕར་ལུང་འདྲེན་ཟམ་པ་སའིཌ་ནང་འགྱོ་ནི་མེདཔ་ཅིག་ཟེར་བའི་གི་ལོ་རྒྱུས་མེན་པ་ལགས། དེ་འདི་ང་ར་གི་བསམ་འཆར་ར་འབད་རུང་དེ་སྦེ་བཀོད་དེ་ཡོད་ལགས། དེ་འདི་ག་ཅི་སྨོ་ཟེར་ན་ད་དེ་འདི་ང་བཅས་ཀྱི་དང་པ་འདི་ཨ་ནི་ཡར་འཐུ་དགོཔ་འདི་རྫ་ལི་འདྲཝ་རྩིགཔ་སྦེ་འབད་མ་ཚུགས་ཏེ་ར་འབད་རུང་ཏེ་རྫ་ལི་འདྲཝ་ལེགས་ཤོམ་སྦེ་འཇའ་ཆི་ཆི་སྦེ་ཡར་འཐུ་ཞིནམ་ལས་ཕར་ཆུང་ཆུང་དང་ཆུང་ཀུ་གཉིས་ཆ་ར་གི་ས་གོ་འདི་ལས་ར་ཏེ་ཡར་འཐུ་སྦེ་ཏེ་ལེགས་ཤོམ་སྦེ་བཟོ་ད་པ་ཅིན་འདི་ལུ་ཉེན་ཁ་འདི་མ་ད་སྤུ་ལས་ར་མེད་ཟེར་ཞུ་ནི་ང་འབད་བ་ཅིན་ལགས། འདི་གུ་ད་ད་ལས་ཕར་ད་ཨ་ནི་སྦེ་བཟོ་ཞིནམ་ལས་སྦེ་དེ་ལས་དོ་རུང་ང་བཅས་ཀྱི་ཊེ་ནིང་སེཕ་ཊི་ཊེ་ནིང་ཟེར་ཞུ་འཐེན་ཐངས་དང་འདི་ཚུ་ཡང་ག་དེ་སྦེ་ཨིན་ན་འདི་ཚུ་ང་བཅས་ཀྱིས་སྦྱོང་བརྡར་ཅིག་ཡང་ང་བཅས་ཀྱིས་འགོ་འདྲེན་འཐབ་ནི་ཡོད། ཏེ་ད་རིས་ནངས་པ་འཐབ་འཐབ་མེད། དེ་རུང་ང་བཅས་འགོ་འདྲེན་འཐབ་སྟེ་ཡང་ད་ལོ་མང་ཙམ་ཅིག་ཡར་སོ་ཡི། གནམ་ལོ་2014ལས་འགོ་བཙུགས་17གྱི་ནང་འཁོད་ནང་ལུ་ཏེ་རྫོང་ཁག་ཐེམ་ཐེ་ཁར་བཏང་སྦེ་རྫོང་ཁག་20ནང་ག་ར་ལུ་ང་བཅས་ཀྱིས་ཆ་རོགས་ཅིག་གིས་སྦེ་ཏེ་འགོ་འདྲེན་འཐབ་སྦེ་ཏེ་ཀ་བར་འབད་དེ་ཡོད་ཟེར་ལགས། ཏེ་ག་ར་ཁྱབ་སྦེ་ར་ང་བཅས་ཀྱིས་བཏང་སྟེ་ཡོད། ད་ཨིན་རུང་ད་དེ་གི་འདི་ང་བཅས་ཀྱིས་ཨེ་ཕོར་ག་ཅི་ལོ་ལག་ཁྱེར་བཟུམ་ཅིག་སྦེ་ང་བཅས་ཀྱིས་ཕུལ་ཏེ་ཡོད་པས་ལགས། ལགས་སོ། ད་ཨིན་རུང་ད་འདི་གུ་བཏུབ་སྦེ་བཞག་ནི་མེན་པར་འབད་ཞིནམ་ད་ལས་ཕར་ཐབས་ག་དེ་སྦེ་འབད་དགོཔ་འདུག་ང་བཅས་ཀྱིས་ག་དེ་སྦེ་མཇལ་ཡི་ཟེར་བ་ཅིན་འདི་ང་བཅས་ཀྱིས་ཀཱཌ་སིསི་ཊམ་བཟུམ་ཅིག་ལའི་སེནསི་སིསི་ཊམ་བཟུམ་ཅིག་སྦེ་སྨོ་ལགས། ཏེ་སྦྱོང་བརྡར་མཐར་འཁྱོལ་ཞིནམ་ལས་ཏེ་ད་ཁྱོད་ཀྱིས་ད་རྐྱབ་ཚུགས་ཟེར་བའི་གི་ངོ་རྟགས་ཅིག་ང་བཅས་ཀྱིས་ཕར་སྤྲོད་ཚུགསཔ་སྦེ་འབད་དགོཔ་འདུག་ཟེར་མནོཝ་མས་ལགས། ད་ཨ་ནི་སྤྲོད་ཞིནམ་ལས་ཐོབ་ཚུགས་མི་ཐོབ་མི་ཚུ་གིས་རྐྱངམ་ཅིག་ལའི་སེནསི་བཟུམ་ཅིག་ཀཱཌ་ཐོབ་ཞིནམ་ལས་ཨ་ནི་རྐྱངམ་ཐོབ་མི་ཚུ་ལུ་རྐྱངམ་ཅིག་མར་ལྕང་གླིང་མའི་ཐང་འདི་རྐྱབ་ད་ཆོག་མས་ཟེར་བའི་གི་ཨ་ནི་བཟུམ་ཅིག་ང་བཅས་ཀྱིས་སིསི་ཊམ་ཅིག་བཟོ་ད་པ་ཅིན་ལགས། འདི་གིས་མ་པ་ལས་ར་མར་ལུ་ཉེན་ཁ་མ་དང་པོ་ལས་ར་མི་འབྱུང་ཟེར་ཞུ་ཡི། ལགས་སོ། མེད་ལགས། ཚེ་དབང་ལགས་ཀྱིས་ད་མ་པ་ད་ལྟོ་ཁྱོད་ར་གི་བསམ་འཆར་བཟུམ་ཅིག་སྦེ་ཨིན་པས། ད་མདའ་རྩེད་ལུ་སྤྲོ་བ་ཡོད་མི་ཆ་ཁྱབ་འདི་ད་ལག་ཁྱེར་ཅིག་སྦྱོང་བརྡར་ཚུ་ཡང་སྤྲོད། ལག་ཁྱེར་ཅིག་སྤྲོད་ཞིནམ་ད་གིས་སྦེ་ད་ལག་ཁྱེར་ཡོད་མི་འདི་གིས་རྐྱངམ་ཅིག་མར་ལུ་བཅའ་མར་གཏོགས་ཆོག་པས། ད་འདི་ཁྱོད་ར་གི་བསམ་འཆར་ཅིག་ཨིན་པས། ད་ང་ད་ཅི་ཞུ་དོ་བཟུམ་སྦེ་ཡར་འབའ་ཐང་གི་རྒྱབ་ལས་ཉེན་སྲུང་གི་དོན་ལུ་ཏེ་ར་བ་བསྒོར་ནི་དང་ད་རྩིགཔ་རྐྱབ་སྟེ་གིས་སྦེ་ཏེ་རྩི་ས་དང་དེ་བཟུམ་གྱི་འབད་མ་ཚུགས་རུང་ཨེན་ཏ་བཞག་སྟེ་གིས་སྦེ་ཏེ་ཐབས་ལམ་འདྲ་མི་འདྲ་ལེ་ཤ་ཅིག་ར་སྟོན་ནི་འདུག། འདི་ད་ནཱ་གི་ད་ལྟོ་ད་ཁྱོད་ར་གི་བསམ་འཆར་དང་འདྲཝ་སྦེ་གསུངས་གནང་སྟེ། འདི་ད་བསམ་འཆར་སྦེ་མེན་པར་འབད་ཞིན་ན་ཁྱེད་རང་ལུ་རྩེད་རིགས་ཚོགས་པ་ནང་ལུ་དྲུང་ཆེན་དང་ཁྲི་འཛིན་བསྐོས་ཏེ་གིས་སྦེ་འབདཝ་ད་ཡོད་པའི་མི་ངོམ་བརྒྱད་དེ་ཅིག་གི་རྩིས་ཨིན་པས། ཁྱོད་ར་ནང་དོ་ལས་ཏེ་ཁ་སླབ་སྟེ་གིས་སྦེ་འདི་གི་ཐབས་ལམ་སྟོན་ནི་གི་དུས་ཚོད་འདི་ཏེ་ཕྱིན་མ་ཤེས་མི་ཧ་ཡ་ཟེར་ང་དེ་སྦེ་མནོཝ་མས་ཟེར་ཞུ་ནི་ལགས། ཏེ་འདི་ཚུ་ཁྱོད་ར་གི་ཁ་ཐུག་ལས་ད་ལྟོ་འདི་ལོ་རྒྱུས་ར་ཐོན་ཐོནམ་མེདཔ་བཟུམ་ཅིག་སྦེ་ང་གིས་འདི་དེ་སྦེ་ཚོརཝ་མས། དེ་སྦེ་ཡར་སོ་འདུག། ད་འདི་ང་བཅས་ཀྱིས་ད་ལྟོ་ཞོར་ཁར་སྦེ་ནཱ་བསམ་འཆར་བཟུམ་ཅིག་ཡང་ཞུ་ད་སྦེ་ད་ལྟོ་ང་བཅས་ཀྱིས་ཡར་ལུ་ལེགས་ཤོམ་སྦེ་བཟོ་སྦེ་སྒྲིག་གཞི་ཅིག་ལེགས་ཤོམ་སྦེ་བཟོ་ཞིན་ན་སྦེ་ཡར་ལུ་ག་ཅི་ལོ་པོ་པོ་སཱལ་བཙུགས་དགོ་པས་པ་ལགས། ད་ཨ་ནི་ཚུ་ང་བཅས་ཀྱིས་ལཱ་འབད་ཞིན་ན་སྦེ་ད་ལྟོ་བཟོ་བའི་སྒང་ཨིན་ལགས། ད་ཨ་ནི་བཟོ་སྦེ་ཧིང་སངས་ས་སྦེ་ཡར་ལུ་ཏེ་ཨེ་པུརུ་ཝལ་འདི་ཚུ་ལས་གནང་བ་འདི་ཚུ་ཞུ་ནི་གི་ཐབས་ཤེས་གནས་སྐབས་བཏོན་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་འབད་བ་ཅིན་ང་བཅས་མར་ལྕང་གླིང་མའི་ཐང་འདི་པག་ཤིང་མེད་ཟེར་ད་ལྟོ་ཨ་རྟག་ཧ་ལུགས་སྦེ་ཧེ་མ་བཟུམ་སྦེ་ཀམ་པའུནཌ་འདི་ཚུ་ཡང་རྐྱབ་ནི་གི་འོས་འབབ་འདི་ཡོད་ར་ཡོད་ཟེར་ཞུ་ནི་ལགས། ལགས་སོ། ད་འདི་འབད་མ་ཚུགསཔ་ཅིག་གི་ནང་འཁོད་ལུ་ད་འགྲན་བསྡུར་འདི་ཚུ་ཡང་ད་འགོ་འདྲེན་འཐབ་ནི་ད་ད་རེས་ནངས་པ་དུས་ཚོད་ཨ་ནེམ་ཅིག་ཁར་ལུ་མདའ་རྩེད་ང་བཅས་ར་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཏེ་མདའ་རྩེད་འགྲན་བསྡུར་འདི་ཚུ་ཏེ་ད་འགོ་བཙུགས་ཏེ་ད་འདི་འབད་བའི་གི་ཏེ་དུས་ཚོད་ཨིན། ཏེ་ཨིན་རུང་ད་མར་སྦྱང་བ་འབད་ནི་མ་པ་ལས་ར་མེད་པས། ཏེ་འགྲན་བསྡུར་འདི་མཐའ་གཅིག་འགྲན་བསྡུར་རྐྱངམ་ཅིག་ལས་བརྒལ་ཏེ་ས་གོ་འདི་ནང་ལུ་འབད་ཐབས་མ་ཆོགཔ་སྦེ་འབདཝ་ད་ལུ་ད་འདི་གི་ཐབས་ལམ་ཅིག་ཁྱེད་ཀྱིས་ག་དེ་སྦེ་སྟོན་དོ་ག། ཏེ་ད་སྒེར་གྱི་འབའ་ཐང་འདི་ཚུ་གླ་ཆ་གུ་ལེན་ཏེ་གིས་ར་ཏེ་གླ་ཆ་གུ་མ་ལེན་པར་རོགས་ཡང་ཏེ་འདི་ནང་ལུ་འགྲོ་སོང་བཏང་སྟེ་གིས་སྦེ་ཏེ་ད་ལཱ་འབད་བའི་གི་ས་གོ་ཅིག་ཨིན་པས། ད་ཨ་ནི་བཟུམ་འདི་ཚུ་ད་ནཱ་ལས་ཕར་འགྲན་བསྡུར་འདི་ཚུ་འགོ་འདྲེན་འཐབ་ནི་གི་དུས་ཚོད་ཡང་རན་ཆི་འདུག། ཏེ་ད་ཐབས་ལོ་ལྟར་བཞིན་དུ་འདི་འཐབ་དང་འཐབ་བཞིན་དུ་འདི་གི་ཐབས་ལམ་ཅིག་ག་དེ་སྦེ་སྟོན་དོ་ལགས། ལགས་སོ། འདི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་ཐབས་ཤེས་འདི་ཨ་ནི་ཨེ་པུརུ་ཝལ་འདི་ཚུ་ང་བཅས་ཀྱིས་ཡར་ལུ་བཙུགས་ཏེ་ཡོད་ཟེར་ཞུ་ནི། ད་ག་ཅི་སྨོ་ཟེར་ད་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཏེ་སྒེར་སྡེ་གི་འབའ་ཅོག་ཚང་ལས་ཕར་འགྱོ་སྦེ་འབད་བ་ཅིན་འདི་དང་བསྟུན་ཏེ་གི་ཟད་འགྲོ་ཅིག་འཛིན་འོང་ལགས། ཏེ་མ་དངུལ་འདི་ང་བཅས་ཀྱིས་ཚད་ཅིག་ལས་བརྒལ་མི་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མར་ལྕང་གླིང་མའི་ཐང་བཟུམ་ཅིག་གི་ད་ལྟོ་འདི་ཧེ་མ་བཟུམ་སྦེ་ར་མདའ་རྩེད་འགྲན་བསྡུར་འདི་རྒྱལ་ཡོངས་ཀྱི་མདའ་རྩེད་འགྲན་བསྡུར་འདི་ད་ལྟོ་ས་གོ་གཞན་ཁ་ལས་ཕར་འཚོལ་ནི་འདི་འཚོལ་དོ། འཚོལ་མ་ཐོབ་ཀྱི་བར་དུ་ང་བཅས་ཀྱི་ནེ་ཤ་ནཱལ་ཊོར་ན་མེནཊ་ཚུ་འདི་མར་ལྕང་གླིང་མའི་ཐང་ལུ་ར་ཏེ་རྐྱབ་ནི་ཡོདཔ་ཅིག་སྦེ་རྩེད་ནི་ཡོདཔ་ཅིག་སྦེ་མཛད་གནང་ཟེར་མི་ཚུ་ང་བཅས་ཀྱིས་གནང་བ་ལེན་ནི་གི་དོན་ལས་ང་བཅས་ཡི་གུ་འདི་ཚུ་ཡར་འབྲུག་ཨོ་ལིམ་པིག་ཚོགས་པ་ནང་ལུ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ང་བཅས་ལུ་ད་ལྟོ་ལོག་གནང་བ་འདི་ཚུ་ག་དེ་སྦེ་གནང་ཡི་ག་ད་ལྟོ་ང་བཅས་འབད་ས་ལོག་མ་ལྷོད་ཟེར་ཞུ་ནི་ལགས། འདི་ཚུ་གི་ཐད་ཁར་ལྷོདཔ་ད་གི་འདི་ལགས། ད་འདི་ནང་ལུ་ཉེན་སྲུང་དང་ལྡན་པའི་བཟོ་ནི་དང་འདི་ནང་ལུ་འགྲོ་སོང་རེ་བཏང་དགོ་འབའ་ཐང་འདི་ཚུ་ཨ་ཙི་རེ་ལེགས་བཅོས་འབད་དགོ་འབད་བ་ཅིན་འདི་མ་དངུལ་གྱི་ཐད་ཁར་ལྷོདཔ་ད་གི་འདི་ད་ག་དེ་སྦེ་འདི་ཡང་ང་བཅས་ར་འབྲུག་ཨོ་ལིམ་པིག་ཚོགས་པ་ལས་ར་ཞུ་དགོཔ་ཨིན་ན་ག་དེ་སྦེ་ཡོད། འདི་ཚུ་འདི་འབའ་ཅོག་གི་འབའ་ཅོག་བཟོ་ནི་གི་མེན་པ་ནཱ་གི། འབའ་ཅོག་བཟོ་ནི་གི་དོན་ལས་མ་དངུལ་འདི་ཚུ་འདི་ད་ལྟོ་ང་བཅས་ཀྱི་ད་ལྟོ་གི་གནས་སྟངས་ནང་འདི་ང་བཅས་ཀྱིས་འདི་བཟུམ་ང་བཅས་ཀྱིས་རྒྱབ་སྐྱོར་ཕུལ་མ་ཚུགས་པར་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ཧེ་མ་རོགས་ཧེ་མ་ལས་རོགས་ཨ་ནི་རྫོང་ཁག་20ལུ་རྫོང་ཁག་20ག་ར་ལུ་རོགས་ཨ་ནི་མ་དངུལ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་འདི་འབའ་ཅོག་བཟོ་ནི་གི་ཐབས་ཤེས་ག་ཅི་འབའ་ཅོག་བཟོ་ནི་གི་དོན་ལས་མ་དངུལ་སྟོང་ཕྲག་20རེ་སྤྲོད་ད་ནུག་ཟེར་ཞུ་ནི་ལགས། ཏེ་འདི་ཚུ་ཧེ་མ་གི་ཨིན་མས། ཏེ་ད་འདི་འཕྲོ་མཐུད་དེ་གི་སྦེ་ང་བཅས་ཀྱིས་རྒྱབ་སྐྱོར་འདི་ཕུལ་མ་ཚུགས་ཟེར་ཞུ་ནི་ལགས། ཏེ་རྫོང་ཁག་20ཁྱབ་སྦེ་ར་དེ་སྦེ་ཁས་ར་ད་ལྟོ་ཧེ་མ་ལྕང་གླིང་མའི་ཐང་གི་ཐད་ཁར་ལྷོདཔ་ད་གི་འདི་ལྕང་གླིང་མའི་ཐང་གི་འབའ་ཐང་འདི་གི། ལགས་སོ་ལགས་སོ། ལྕང་གླིང་མའི་ཐང་གི་ཐད་ཁར་ལྷོདཔ་ད་ལུ་ད་ལྟོ་ཨ་ནི་ལགས། ད་ང་ཞུ་མི་འདི་ལགས། མ་དངུལ་འདི་ད་ལྟོ་ཡར་གཞུང་ལས་ར་འོང་དགོཔ་འོང་ཟེར་མནོཝ་མས། ད་ང་བཅས་ཀྱིས་མ་དངུལ་འདི་ད་འདི་ཚུ་ཅིག་མར་བཟོ་བཟོཝ་ག་ཏེ་ཡང་མེད་ཟེར་ཞུ་ནི་ལགས། ལགས་སོ། ཏེ་མར་ལས་སྤོ་བཤུད་འབད་དགོ་དེ་ར་འབད་རུང་ང་བཅས་འབྲུག་རང་ལུགས་རྩེད་རིགས་ཚོགས་པ་གི་ཧོངས་ལས་འདི་ཏེ་འབད་ཐབས་ཅིག་མ་མཐོང་ཟེར་ཞུ་ནི། ཏེ་ག་ཅི་སྨོ་ཟེར་ན་མ་པ་ལས་མདའ་རྩེད་ཐང་འདི་བཟོ་ར་བཟོ་དགོ་པས། ཏེ་མར་སྤོ་བཤུད་འབདཝ་ད་ལུ་མདའ་རྩེད་ཐང་ཅིག་བཟོ་དགོ་པས། ཏེ་འདི་དང་ཆ་འདྲཝ་སྦེ་བཟོ་བའི་སྒང་ལས་མ་དངུལ་རྣོ་རྣོ་ཅིག་འཛུལ་འོང་ལགས། ཏེ་ཨ་ནི་མ་དངུལ་འདི་ང་བཅས་ལས་འབད་རུང་ཏེ་མ་དངུལ་འདི་ག་དེམ་ཅིག་འཛུལ་འོང་ལགས། ཏེ་གཞུང་ལས་འབད་རུང་ག་དེམ་ཅིག་འཛུལ་འོང་ལགས། འབྲུག་ཨོ་ལིམ་པིག་ཚོགས་པ་ལས་གནང་སྟེ་ར་འབད་རུང་ཏི་རུ་ག་དེམ་ཅིག་འཛུལ་འོང་ལགས། ཨ་ནི་མ་དངུལ་འདི་ད་ལྟོ་མ་པ་ས་གོ་འཚོལ་ནི་དང་འདི་ཚུ་འདི་ག་ཅི། ང་བཅས་ཀྱིས་ས་གོ་འདི་ཚུ་ད་ཅི་འཚོལ་སྒང་ཨིན་ལགས། ལགས། འཚོལ་བའི་སྒང་ཨིན། དེ་འབདཝ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ས་གོ་འཚོལཝ་ད་ལུ་ང་བཅས་ཀྱིས་ས་ཨ་ཙི་ཅིག་གིས་མི་བཏུབ་པས་ལགས། ཨེ་ཀར་ཨེ་ཀར་སྦེ་རྒྱ་སྦོམ་སྦེ་དགོ་པས། བ་ཚ་ཟེར་ཞིནམ་ལས་ཏེ་གནམ་མེད་ས་མེད་རྒྱ་སྦོམ་སྦེ་དགོ་པས་ལགས། ཏེ་དེ་ནང་ལུ་དང་པ་ར་ང་བཅས་ས་ཡང་འཚོལ་མི་ཐོབ་པས་ལགས། ལགས། ས་གོ་ཡོད་ཡང་མིན་ནུག་ལགས། ད་ཡོད་མི་འདི་ཏེ་དོ་རུང་ང་བཅས་ཀྱིས་དེ་ནང་འགྱོ་ཅིག་ང་བཅས་ཀྱིས་བ་ཕྱུགས་བཟོ་ཚུགས་བཟོ་ཆོག་ཆོག་མིན་འདུག་ཟེར་ཞུ་ནི། དེ་ནང་ལུ་ཏེ་སྟབས་ཨ་ནི་མ་བདེཝ་ལེ་ཤ་འདུག། སྟབས་བདེཝ་མ་བདེཝ་ལེ་ཤ་འདུག། ཨ་ནི་འབད་ནི་འདི་གིས་ལགས། སྟབས་མ་བདེཝ་འདི་སྦོམ་སྦེ་ར་འབྱུང་ནི་མས་ཟེར་མནོ་སྟེ་གིས་སྦེ་ང་ར་གིས་བསམ་འཆར་བཀོད་མི་འདི་ཨ་ནི་ལགས། བ་ཐག་གཞན་གྱི་ཐད་ཁར་ལྷོདཔ་ད་གིས་ཏེ་ད་ལྟོ་ང་ཞུ་དགོཔ་མིན་འདུག། ལྕང་གླིང་མི་ཐང་གི་བ་ཐག་གི་དོན་ལས་བ་ཐག་འདི་ཉེན་སྲུང་དང་ལྡནམ་སྦེ་བཟོ་ནི་དང་ཏེ་དེ་ལས་དེ་ནང་ལུ་ལེགས་བཅོས་རེ་འབད་ནི་གི་དོན་ལས་ད་འགྲོ་སོང་བཏང་དགོཔ་ཨིནམ་འདྲཝ་ཅིག་འབད་བ་ཅིན་ད་ལོ་ལྟར་བཞིན་དུ་འགྲན་བསྡུར་འགོ་འདྲེན་འཐབ་པའི་གི་སྐབས་དེ་ལུ་སྡེ་ཚན་རེ་རེ་བཞིན་དུ་གི་འགོ་འདྲེན་པ་ཀེབ་ཊེན་ཟེར་མས་པ་ལགས། ལགས། ཏེ་ཨ་ནི་ཚུ་གིས་ཞལ་འཛོམས་གནང་ནི་ཡོད། ཏེ་དེ་ནང་ལུ་ང་བཅས་བཅའ་མར་གཏོགས་ཏེ་གིས་སྦེ་ལོ་རྒྱུས་ཐོན་ས་ལུ་བལྟཝ་ད་ལུ་མདའ་རྩེད་ཐང་གི་ས་གོ་དེ་ནང་ལུ་ཡོད་མི་གི་ཟ་ཁང་འདི་ལགས། ལགས། ཨ་ནི་ཟ་ཁང་འདི་མདའ་རྩེད་ཐང་གི་དོན་ལས་སྦེ་བཙུགས་བཙུགསཔ་ཨིན། ཨ་ནི་ཟ་ཁང་འདི་གི་ཟླ་རིམ་གྱི་ཏེ་ད་གླ་འདི་ལགས། གླ་ཆ་འདི་ཡོདཔ་ཅིག་ཧ་ལམ་འབུམ་ལྷགཔ་འབད་དེ་གིས་སྦེ་ད་ལྟོ་ད་དེ་སྦེ་བཏང་སྟེ་གིས་སྦེ་འདུག། གླ་ཆ་ཁ་ལུ། ཏེ་ཨ་ནི་འདི་ཚུ་མདའ་རྐྱབ་མི་མང་ཤོས་ཀྱིས་ར་ཏེ་འདི་བསམ་འཆར་འདི་འདི་བཀོདཔ་མས་པ་ལགས། ཨ་ནི་ཁང་གླ་འབུམ་ཕྱེད་དང་གཉིས་གཉིས་དེ་རེ་གི་རྩིས་ཨིན་པས། འདི་ཚུ་ག་ཏེ་ལས་ཕར་བཏང་དོ་ག་ཟེར། ཨ་ནི་བ་ཐག་འདི་ནང་ལུ་དར་ཤིང་དང་བ་ཐག་ལེགས་ཤོམ་སྦེ་ཕྱི་མི་མཛེས་ཆ་དང་ཕྱི་ལས་མགྱོནམ་ཅིག་འོང་རུང་ཁྲམ་ཁྲ་ས་ལྕང་གླིང་མི་ཐང་ལུ་ཏེ་ད་མགྱོནམ་འདི་འདི་ནང་འོང་། ཏེ་རང་ལུགས་ཀྱི་རྩེདམོ་ཅིག་ཨིན་ཟེར་ག་ལས་སྤྲོ་བ་ཅིག་ལེན་སྦེ། ཏེ་ཨ་ནི་སྦེ་འབདཝ་མས། ཏེ་ཨ་ནི་འགྲོ་སོང་འདི་ཚུ་ག་ཏེ་ལུ་བཏངམ་ཨིན་ན་ཟེར། མ་དངུལ་གྱི་ཐད་ཁར་འདི་གཞན་ནང་དོག་མི་དགོཔ་ཅིག་ཨིན་པས་ཟེར་མདའ་རྐྱབ་མི་ག་ར་གི་བསམ་འཆར་འདི་འདི་ཨིན་པས། ཏེ་འདི་ནང་ན་ལས་ག་དེ་སྦེ་ཡོད་ན་ང་བཅས་ཧ་མི་གོ་བས་པ། ཐུགས་བདེན་མས། ད་ནཱ་གིས་གསུངས་དོ་བཟུམ་སྦེ་ཨིན་ནི་ར་འདི་ང་བཅས་ཀྱིས་དེ་སྦེ་ཨིན། ད་ཨིནམ་ད་ལུ་འདི་ནང་འདི་དང་བསྟུན་བསྟུན་གྱི་ང་བཅས་ཀྱི་ཟད་འགྲོ་ཡང་འགྱོ་ནི་ཡོད་ཟེར་ཞུ་ནི། ད་མ་ཧེ་མ་འབུམ་ཕྱེད་དང་གཉིས་ཟེར་ཡང་མེན་མས་ལགས། ཏེ་འབུམ་གཅིག་ལྷགཔ་ཅིག་མས་ཧེ་མ་གི། ཏེ་ན་ཧིང་ལས་ཏེ་ང་བཅས་ཀྱིས་རི་ཊེན་ཌར་རྐྱབ་སྦེ་ཏེ་འབུམ་གཉིས་དང་སྟོང་ཕྲག་གཅིག་ལྷགཔ་ཅིག་གི་ཀོཊ་འབད་དེ་གིས་སྦེ་ད་ལྟོ་དེ་སྦེ་ཨིན། ཏེ་ཨ་ནི་འབདཝ་ད་ལུ་ཨིན་ད་དང་པ་ལས་ཏེ་ང་བཅས་མར་ལོག་ཌའུན་ཨིན་ཟེར་བའི་སྒང་ལས་དེ་གི་ཐོབ་ལམ་ཅིག་ག་ནི་ཡང་མེདཔ་ཨིན། ད་ལྟོ་ཚུན་ཚོད་ཡང་ད་ཨིན་ཟླ་གསུམ་པའི་ཨིན་ཚེས་ད་28ནང་ཅིག་ལས་ལོག་ཌའུན་མར་བཏངམ་མས། ཏེ་ཨ་ནི་ལོག་ཌའུན་བཏང་མི་སྒང་ལས་དེ་ལས་ཏེ་མར་ལྕང་གླིང་མི་ཐང་ཀམ་པའུནཌ་འདི་རྐྱབ་ད་མི་ཆོག་ཟེར། ལགས། ཏེ་ཨ་ནི་བཟུམ་ཚེ་སྲོག་ལུ་ཉེན་ཁ་འདུག་ཟེར་སླབ་སྦེ་འདི་མེདཔ་བཟོ་ད་ཡི་སྨོ་ཤིག་ལགས། ལགས། ད་བརྒྱ་ཆ་ལས་དཔྱད་པ་ཅིན་ཀམ་པའུནཌ་དང་ཊེ་ཌི་ཤ་ནཱལ་གྱི་བར་ན་ལུ་ཁྱད་པར་ཅིག་བརྩི་བ་ཅིན་ཀམ་པའུནཌ་འདི་བརྒྱ་ཅིག་ཡོད་མི་འདི་ལས་ཏེ་ཊེ་ཌི་ཤ་ནཱལ་འདི་ཡོདཔ་ཅིག་བརྒྱ་ཆ་5དེ་ཅིག་ལས་བརྒལ་ཡང་མིན་འདུག་ཟེར་ཞུ་ནི་ལགས། ཕྱདཔ་ད་ལུ། ལགས། ཏེ་ཨ་ནི་སྦེ་འབདཝ་ད་ལུ་མ་གི་ང་བཅས་རེ་བེ་ནིའུ་འདི་ཚུ་ཡང་ག་ར་ག་དེ་སྦེ་ཨིན་ན་ར་མ་ཤེས་པར་དེ་སྦེ་ཧམ་ཐེ་ཐེ་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ལགས། ཏེ་ཁོང་མར་ཀེན་ཊིན་ནང་འབད་མི་ཚུ་ར་འབད་རུང་ཐོན་ཁུངས་མེད་པའི་སྒང་ལས་ཁོང་ཏི་རུ་སྤྲོད་ནི་གི་ཁྲལ་འདི་ཚུ་ག་དེ་སྦེ་བཏབ་ནི་སྨོ་ཤིག་ལགས། ལགས། ཨ་ནི་ད་འདི་ད་ཨ་ནི་འབདཝ་ད་ར་ང་བཅས་འབྲུག་རང་ལུགས་རྩེད་རིགས་ཚོགས་པ་ལུ་འདི་གི་རྩིས་ཁྲ་འདི་ད་འདི་གི་རྩིས་ཁྲ་འདི་འབྲུག་རང་ལུགས་རྩེད་རིགས་ཚོགས་པ་གིས་ར་ད་བཟུང་སྟེ་ཡོད་གོ་ཤིག་ལགས། ད་ལྟོ་དེ་སྦེ་ར་ཡོད། ལགས། ཏེ་ད་འཕྲོ་མཐུད་སྦེ་ཞུ་དགོ་པ་ཅིན་ད་ལྟོ་ཧེ་མ་ང་བཅས་ཀྱིས་ཨ་ཙི་རེ་བསྡུ་ལེན་འབད་མི་ཚུ་ར་འབད་རུང་ང་བཅས་ཀྱིས་ག་ནོ་ནེམ་སྦེ་མ་བཏང་མ་འབད་ཞིན་ན་སྦེ་ཨ་ནི་གི་ཟད་འགྲོ་འདི་གིས་ང་བཅས་ཀྱི་རྩེད་རིགས་ཚོགས་པ་ནང་ལུ་ང་བཅས་རང་ལུགས་ད་རྐྱངམ་ཅིག་མེན་ལགས། ཏེ་རང་ལུགས་རྩེད་རིགས་ཚོགས་པ་ནང་ལུ་འགོ་འདྲེན་འཐབ་དགོཔ་ལེ་ཤ་ཡོད་ལགས། རྩེད་རིགས་ཧམ་པ་25དེ་ཅིག་འདུག་ལགས། ལགས། ད་འདི་ནང་ལུ་ཁུ་རུ་ལོ་འདོད་གོ་ལོ་སོ་སོམ་འཇིགས་དུམ་འདི་ཚུ་ཧམ་པ་ལེ་ཤ་འདུག། ཨ་ནི་ཚུ་ལུ་ཡང་གཞུང་ལས་གནམ་མེད་ས་མེད་མ་དངུལ་འབོར་ཆེ་ཏོག་ཏོ་སྦེ་ག་ཏེ་ཡང་ཐོབ་ནི་མིན་འདུག་ཟེར་ཞུ་ནི། ཨ་ནི་ཚུ་ཁོང་ར་འབྲུག་ཨོ་ལིམ་པིག་ཚོགས་པ་ལས་ཆམ་ཆིམ་ཅིག་འདི་ཐོབ་ནི་འདུག། ཨིན་དེ་ར་འབད་རུང་ཁོང་གིས་འདི་གུ་བཞག་ད་པ་ཅིན་འདི་མ་ད་པུ་ལས་ར་མི་ལང་མས། ཨ་ནི་འདི་ང་བཅས་ཀྱི་སེ་བིང་ཨེ་ཀའུནཊ་ཟེར་ཨ་ནཱ་ལས་ར་ང་བཅས་ཀྱིས་སོ་སོ་གི་འདི་འདི་ནང་ཏེ་འབད་དགོཔ་ཐོན་ནི་འདི་གིས་དེ་སྦེ་ཨིན་ཟེར་ཞུ་ནི། ལགས། ཏེ་ཨིན་རུང་ང་བཅས་ཀྱིས་མར་ལུ་སེཕ་ཊི་བེ་རི་ཡར་ཡར་འཐུ་ནི་གི་དོན་ལས་རྫ་ལི་ཅིག་གིས་ཡར་འཐུ་སྟེ་བཟོ་ནི་གི་འབད་རུང་ར་ཏེ་ཟད་འགྲོ་འདི་ཨིན་ཅི་མིན་ཅི་ང་བཅས་གཞུང་ལས་ར་ལེན་ནི་ཨིན་ན་ཟེར། ཨིན་ཅི་མིན་ཅི་ཨོ་ལིམ་པིག་ཚོགས་པ་ལས་ར་ལེན་ནི་ཨིན་ན་ཟེར་བ་ཅིན་འདི་ཡང་ང་བཅས་ཀྱིས་ཐད་རི་བ་རི་འདི་ཁོང་ལས་ར་རེ་དགོཔ་ཟེར་ཏེ་དགོ་ནི་ཟེར་ཞུ་ནི་མེད་ལགས། ད་ག་ཅི་སྨོ་ཟེར་བ་ཅིན་མར་ལུ་གནང་བ་ཅིན་གནང་ད་པ་ཅིན་ཏེ་ང་བཅས་ཀྱིས་ཐབས་ཤེས་གནས་སྐབས་ཅིག་བསྟེན། ཏེ་ནཱ་ལུ་སྦེ་གིས་གསུངས་དོ་བཟུམ་སྦེ་ཏེ་ང་བཅས་ཡོད་མི་ང་བཅས་རང་ལུགས་རྩེད་རིགས་ཚོགས་པ་ལས་ར་བསྟེན། ཏེ་མེད་མི་ གཞན་ཁ་ལས་འཚོལ་སི་པོན་སར་རེ་འཚོལ་ཨ་ནི་བཟུམ་འབད་ནི་གི་ཐབས་ཤེས་གནས་སྐབས་འདི་ཚུ་བཏོན་ཏེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་མ་པ་ང་ད་ལྟོ་དེ་སྦེ་དོགས་སེལ་ཕུལ་ད་མི་འདི་ད་ག་ར་གིས་མཁྱེན་ས་ཨིན་པས་སྨོ་ཤིག་ལགས། ད་ང་བཅས་ར་རྩེད་རིགས་ག་ཅི་བཟུམ་འགོ་འདྲེན་འཐབ་སྟེ་འབད་ཟེར་ཅི་རུང་ར་མདའ་རྩེད་འགྲན་བསྡུར་ད་ལྟོ་གཞན་ཁ་ལས་ཕར་མི་ལྔ་ལྔ་དྲུག་དྲུག་སྦེ་ཏེ་ད་འགྲན་བསྡུར་ག་དེམ་ཅིག་འགོ་འདྲེན་འཐབ་མས་ལགས། ཁུ་རུ་གི་འགྲན་བསྡུར་ག་དེམ་ཅིག་འགོ་འདྲེན་འཐབ་མས། ཨ་ནི་ཁོང་ར་ལས་ལེན་མི་གི་འཐུས་འདི་གིས་འགོ་འདྲེན་འཐབ་མི་འདི་ཚུ་ཁེབ་ས་ལུ་བལྟ་སྟེ་གིས་སྦེ་ད་ལྟོ་ལཱ་འབད་དེ་ཡོད་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་ལྕང་གླིང་མི་ཐང་གི་མདའ་རྩེད་འགྲན་བསྡུར་འབད་དེ་འབད་ཟེར་ཅི་རུང་ར་དེ་ནང་ལུ་ཡང་འཐུས་ཅིག་ཁོང་གིས་ཕུལ་ཟེར་སླབ་ཨིན་པས། འདི་ཕུལ་ནི་གི་སྲོལ་ཅིག་ཡོད། ཏེ་ད་གཙོ་བོ་ར་ཟ་ཁང་འདི་ལས་ཏེ་ད་བརྟེན་པའི་གི་མ་དངུལ་འདི་ཚུ་གིས་ཏེ་ད་འདི་ནང་ལུ་ཟད་འགྲོ་བཏང་དགོཔ་ཡོད་མི་ཆ་ཁྱབ་འདི་ཏེ་ད་འདི་ནང་ལུ་ཐུགས་བཞེད་ཅིག་གནང་སྟེ་གིས་སྦེ་མཛད་ད་པ་ཅིན་ཟེར་བའི་གི་ང་ར་གི་བསམ་འཆར་བཟུམ་ཅིག་སྦེ་དེ་སྦེ་དོགས་སེལ་ཞུ་ཞུ་ནི་ཟེར་ཞུ་ནི་ཨིན། བཀའ་དྲིན་ཆེ། ལས་རིམ་འདི་མཇུག་བསྡུ་དང་གཅིག་ཁར་ང་ར་ཁ་ཐུག་ལས་ཏེ་ད་སྙན་གསོ་བཟུམ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ང་བཅས་རའི་གི་རང་ལུགས་ཀྱི་རྩེད་རིགས་འདི་མདའ་རྩེད་ཨིན་པ་ལས་བརྟེན་ཏེ་གིས་སྦེ་ཧེ་མ་མདའ་རྩེད་འགྲན་བསྡུར་འགོ་འདྲེན་འཐབ་པའི་གི་སྐབས་འདི་ལུ་ད་མདའ་རྩེདཔ་དྲག་ཤོས་ཟེར་སྟོན་པའི་གི་ཏེ་ད་སྲོལ་ཅིག་འདུག། ད་ཨ་ནི་མདའ་རྩེདཔ་དྲག་ཤོས་འདི་ཚུ་ལུ་ཏེ་ད་ཁོང་མདའ་གཞུ་རེ་ཉོ་སྟེ་འབད་དེ་འབད་ཟེར་ཅི་རུང་བརྒྱ་ཆ་ལས་མར་ཕབ་སྦེ་ཏེ་ཁོང་ལུ་ཏེ་ཀཱཌ་ཟེར་ཏེ་གིས་སྦེ་ཁོང་ལུ་ལག་ཁྱེར་ཅིག་སྤྲོད། ལག་ཁྱེར་འདི་མདའ་རྩེདཔ་དྲག་ཤོས་ཀྱི་ལག་ཁྱེར་འདི་ཐོབ་ཆི་བ་ཅིན་གཞུ་ཉོ་རུང་ཏེ་བརྒྱ་ཆ་ལས་མར་ཕབ་སྟེ་གིས་སྦེ་མདའ་ཉོ་རུང་མར་ཕབ་སྟེ་གིས་སྦེ་དེ་དང་འདྲཝ་སྦེ་ཏེ་ལྕང་གླིང་མི་ཐང་རྒྱལ་ཡོངས་ཀྱི་འབའ་ཐང་ནང་ལུ་མདའ་རྩེད་ཀྱི་སྦྱང་བ་འབད་བར་འགྱོ་སྟེ་འབད་ཟེར་ཅི་རུང་དེ་ནང་ལུ་འཐུས་འདི་ཚུ་སྤྲོད་མ་དགོ་པའི་སྲོལ་དེ་སྦེ་བཙུགས་ཏེ་ཡོད། འདི་ཚུ་རེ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 ་བཞིན་དུ་སྦེ་ཏེ་ཆུ་སྐམ་སྟེ་སྐམ་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་མཐར་ཐུག་ལུ་ལྷོདཔ་ད་ད་འབའ་ཐང་འདི་ད་རིས་གནས་སྟངས་ཨ་ནི་བཟུམ་ཅིག་ལུ་ལྷོད་དེ་གིས་སྦེ་ཡོདཔ་ལས་བརྟེན་ཏེ་འདི་ལུ་མ་པ་འབྲུག་རང་ལུགས་རྩེད་རིགས་ཚོགས་པ་གི་ཁ་ཐུག་ལས་ཏེ་རོགས་ཐུགས་བཞེད་གནང་ཕྱག་ལཱ་འདི་ཚུ་ཡང་ཏེ་ད་མཛད་དང་མཛད་བཞིན་དུ་དེ་སྦེ་ཡོད་ཟེར། གཙོ་བོ་ར་ཉེན་སྲུང་དང་ལྡན་པའི་བཟོ་ནི་འདི་ཁག་ཆེཝ་ལས་བརྟེན་ཏེ་འདི་གི་ཐབས་ལམ་ཅིག་སྒྲིག་དོ་ཟེརཝ་ད་ང་བཅས་ར་ག་ཡང་སེམས་དགའ་བའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་པ་འབའ་ཐང་གི་ཐད་ལུ་ཡང་ཧེ་མ་འབད་བ་ཅིན་རྫོང་ཁག་རྫོང་ཁག་ནང་ལས་ཕར་ཏེ་རང་ལུགས་ང་བཅས་ར་ད་རྩེད་རིགས་འགོ་འདི་དར་ཁྱབ་བཏང་ནི་གི་དོན་ལུ་ཏེ་འབའ་ཐང་བཟོ་མི་གི་ཐུགས་བཞེད་དང་འདོད་རེ་ཡོད་པ་ཅིན་འདི་ལུ་མ་དངུལ་གྱི་རྒྱབ་སྐྱོར་འདི་ཚུ་ཡང་ཏེ་འབོར་ཆེ་ཏོག་ཏོ་སྦེ་གནང་སྟེ་གིས་སྦེ་དེ་སྦེ་ཡོད། ད་ད་རེས་ནངས་པ་མ་དངུལ་རྒྱབ་སྐྱོར་ཕར་བཞག་རང་གི་ས་ཆ་ནང་ལུ་ཡང་ཏེ་འབའ་ཐང་བཟོ་ནི་ལུ་ཏེ་ཡར་ལས་གནང་བ་ཞུ་དགོ་ལོ་མར་སྙོབ་མས་ལོ་ཚུར་སྙོབ་ཕར་སྙོབ་མས་ལོ་ཟེར་བའི་སྒང་ལས་ཏེ་དེ་བཟུམ་མའི་གི་གནས་སྟངས་ལེ་ཤ་ཅིག་ར་ཐོན་ཏེ་ཡོད། ཏེ་འདི་ང་ཐུགས་ཀྱི་དྲན་གསོ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ང་བཅས་ར་ག་ར་ད་ལྕང་གླིང་མི་ཐང་གི་འབའ་ཐང་འདི་ཏེ་ད་ཉེན་སྲུང་དང་ལྡན་པའི་ཏེ་ཕྲན་བྱུང་ར་བཟོ་ཚུགས་ཏེ་གིས་སྦེ་འབད་བ་ཅིན་ག་ར་ཨིན་ཏེ་འབད་དེ་འབད་ཟེར་ཅི་རུང་ཏེ་སེམས་དགའ་བའི་གི་གཞི་གནས་ཅིག་ཨིན་པས་ཟེར། ཏེ་ད་རེས་ནཱ་བྱོན་ཏེ་གིས་སྦེ་དེ་བཟུམ་མའི་གནས་ཚུལ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།